བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་ཐུགས་རྗེ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། གཟའ་ལྷགཔ་ལུ་བདེ་སྲུང་གཞི་བཙུགས་འབད་དེ་ལོ་12་འཁོར་བའི་དུས་སྟོན་ནང་ལུ་རྒྱལ་ཁབ་ནང་འཁོད་ལས་བདེ་སྲུངཔ་8000་ལྷགཔ་ཅིག་གིས་ལྕང་གླིང་མའི་ཐང་ནང་ལུ་འཛོམས་ནུག། མི་དབང་རྒྱལ་སྲས་མཆོག་གིས་གཟའ་སྤེནམ་གི་ཚེ་ཊར་ཀི་དང་སི་རི་ཡ་ལུ་ས་ཡོམ་གྱི་གནོད་སྐྱོན་བྱུང་མི་ཚུ་གི་དོན་ལས་དཀར་མེ་སྟོང་མཆོད་གནང་ནུག། བསྐྱར་ཞིབ་འབད་དེ་ཡོད་པའི་བཙག་འཐུའི་ལམ་སྟོན་དང་འཁྲིལཝ་ད་འདེམས་ངོ་དང་ཡང་ཅིན་སྲིད་དོན་ཚོགས་པ་ཚུ་གིས་འོས་འབབ་མེད་པའི་ཁས་བླངས་ཚུ་འབད་མ་ཆོགཔ་ཨིན་མས། ད་གནས་ཚུལ་ཁ་གསལ། གཟའ་ལྷགཔ་ལུ་བདེ་སྲུང་གཞི་བཙུགས་འབད་དེ་ལོ་12་འཁོར་བའི་དུས་སྟོན་འདི་ནང་ལུ་རྒྱལ་ཁབ་ནང་འཁོད་ལས་བདེ་སྲུངཔ་8000་ལྷགཔ་ཅིག་གིས་ལྕང་གླིང་མའི་ཐང་ནང་ལུ་འཛོམས་ནུག། བདེ་སྲུང་དེ་ཡང་སྤྱི་ལོ་2011་ལུ་རྒྱལ་པོའི་བཀའ་ཁྲིམས་ཀྱི་འོག་ལུ་གཞི་བཙུགས་འབད་ཡོདཔ་ད་དེ་ཡང་ཁས་བླངས་པ་ཚུ་རྒྱལ་ཁབ་ལུ་ཞབས་ཏོག་ཞུ་ནི་གི་དོན་ལུ་སྦྱོང་བརྡར་བྱིན་ནི་གི་དོན་ལུ་ཨིན་མས། དེ་བདེ་སྲུང་གཞི་བཙུགས་འབད་དེ་ད་ལྟོ་ཚུན་ཚོད་སྦྱོང་བརྡར་ལས་རིམ་ཤོག་ཐེངས་54་འགོ་འདྲེན་འཐབ་མི་ནང་ལས་བདེ་སྲུངཔ་335་མ་ལངམ་ཅིག་ལུ་སྦྱོང་བརྡར་ཚུ་བྱིན་ནུག། དེ་དང་གཅིག་ཁར་ད་རེས་བདེ་སྲུང་སྦྱོང་བརྡར་གྱི་ལས་རིམ་ཤོག་ཐེངས་55་འགོ་འདྲེན་འཐབ་མི་དེ་གིས་མཇུག་བསྡུ་བའི་སྒང་ལས་རྒྱལ་ཁབ་ནང་བདེ་སྲུངཔ་36000་ལྷགཔ་ཅིག་ལུ་ལྷོད་ནི་ཨིན་མས། བདེ་སྲུང་གཞི་བཙུགས་འབད་དེ་ལོ་12་འཁོར་བའི་དུས་སྟོན་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ཡོདཔ་ད་དེ་ཁར་བདེ་སྲུངཔ་ཚུ་གིས་དམག་སྦྱོང་དང་སྤྲོ་སྟོན་གྱི་ལས་རིམ་དེ་ལས་བདེ་སྲུང་གིས་འགོ་འདྲེན་འཐབ་མི་ལས་འགུལ་ལེ་ཤ་ཅིག་ར་འགྲེམས་སྟོན་འབད་ནུག། དེ་དུས་སྟོན་བརྩི་སྲུང་ཞུ་ས་ལུ་སྐུ་མགྲོན་གཙོ་བོ་བློན་ཆེན་བློ་གྲོས་ཚེ་རིང་གིས་བདེ་སྲུང་ཁག་ཆེ་བའི་སྐོར་ལས་དང་བདེ་སྲུངཔ་ཚུ་གིས་རྒྱལ་ཁབ་ལུ་ཕྱག་ཞུ་ཡོད་མི་གི་སྐོར་ལས་གསུངས་གནང་ནུག། ད་རུང་བློན་ཆེན་གྱིས་མི་དབང་མཆོག་གི་བཀའ་སློབ་དང་ལམ་སྟོན་དང་བསྟུན་བདེ་སྲུངཔ་ཚུ་གིས་རྒྱལ་ཁབ་དང་འབྲུག་མི་ཚུ་ལུ་ཧིང་གི་གཏིང་ལས་ར་དམ་ཚིག་བཏོན་ཏེ་ཕྱག་ཞུ་མི་ལུ་འབྲུག་མི་ཚུ་གི་ཧོངས་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ཡི། དེ་བློན་ཆེན་ཁོ་ར་ཡང་བདེ་སྲུངཔ་ཨིནམ་ད་བློན་ཆེན་གྱིས་སྤྱི་ལོ་2015་ལུ་བལ་པོ་ལུ་ས་ཡོམ་གྱི་གནོད་སྐྱོན་རྐྱབ་པའི་སྐབས་གསོ་བའི་སྨན་བཅོས་ཀྱི་ལཱ་ནང་ཕྱག་ཞུ་ཡོདཔ་མ་ཚད་གཞན་མི་བདེ་སྲུང་གི་ལས་རིམ་ལེ་ཤ་ཅིག་ནང་ལུ་ར་གྲལ་ཁར་གཏོགས་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་བདེ་སྲུང་གཞི་བཙུགས་འབད་ཞིནམ་ལས་ཚུར་རྒྱལ་ཁབ་ནང་རྐྱེན་ངན་བྱུང་བའི་སྐབས་ལུ་དང་རྒྱལ་ཡོངས་ཀྱི་ལས་རིམ་སྦོམ་ཚུ་ནང་ལས་ཕར་ཁས་བླངས་ཀྱི་ཐོག་ལས་ཕྱག་ཞུ་ཡོདཔ་ཨིན། ད་རུང་ནད་ཡམས་ཀྱི་དུས་ཚོད་ཁར་བདེ་སྲུངཔ་བརྒྱ་ལས་བཅད་མི་ཚུ་གིས་རྒྱལ་ཁབ་ནང་འཁོད་དང་ས་མཚམས་བདའ་སྟེ་ཁག་ཆེ་བའི་འགན་ཁུར་འབག་སྟེ་ཕྱག་མ་ཏོག་ཏོ་སྦེ་ཞུ་ནུག། དེ་བདེ་སྲུངཔ་གིས་བདེ་སྲུང་རྒྱལ་ཡོངས་ཞབས་ཏོག་གི་འོག་ལུ་རིག་རྩལ་གྱི་སྦྱོང་བརྡར་ལེ་ཤ་ཅིག་ར་འགོ་བཙུགས་ཡོདཔ་ད་དེ་ཚུ་ཡང་བཟོ་སྐྲུན་དང་ཤིང་བཟོ་དེ་ལས་བཞེས་སྒོ་འབད་ཐངས་དང་ཚེམ་རྐྱབ་ཐངས་དེ་བཟུམ་སྦེ་གཞན་མི་ལས་རིམ་ཚུ་འགོ་འདྲེན་འཐབ་ཡོདཔ་ཨིན་མས། དུས་སྟོན་ཐེངས་12་པ་དེ་བདེ་སྲུང་གིས་ད་ལྟོ་ཚུན་ཚོད་ཕྱག་ཞུ་སྟེ་གྲུབ་འབྲས་བཏོན་ཡོད་མི་ཚུ་ག་ར་བརྩི་སྲུང་འབད་བའི་དུས་སྐལ་ཅིག་ཨིན་མས། དེ་གུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་དུས་སྟོན་ནང་དབུ་བཞུགས་མཛད་དེ་རྒྱལ་ཁབ་ནང་འཁོད་ལས་དེ་ཁར་འཛོམས་ཡོད་མི་བདེ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ལས་ཧིང་སྐལ་ར་དམིགས་བསལ་ཅིག་སྦེ་ཐོན་ནུག། དེ་འབདཝ་ལས་བདེ་སྲུངཔ་ཚུ་གིས་རྒྱལ་ཁབ་ལུ་ཕྱག་ཞུ་ཚུགས་ཏེ་ཡོད་མི་ལུ་དཔའ་ཉམས་དང་དགའ་ཚོར་ཚུ་བཤད་དེ་ཡོདཔ་མ་ཚད་མི་དབང་རྒྱལ་བཙུན་རྣམ་གཉིས་ཀྱི་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་ལུ་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཧེ་མ་ལས་ར་མི་དབང་མངའ་བདག་རིན་པོ་ཆེ་ང་བཅས་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་བཞེད་ལས་འཁྲུངས་མི་ཅིག་འབདཝ་ལས་བརྟེན་ཏེ་ར་བདེ་སྲུང་ལུ་འཛུལ་ནི་གི་མནོ་བསམ་འདི་ཧེ་མ་ལས་ར་བཏང་ཡི་ལགས། ཨིན་དེ་ར་འབད་རུང་ཏེ་ར་ལོ་འདི་རྒས་སོངམ་འབདཝ་ལས་ཏེ་མནོ་བསམ་ཅིག་བཏངམ་མ་གཏོགས་ཏེ་བཅའ་མར་གཏོགས་མ་ཚུགས་ཟེར་ཞུ་ནི་ལགས། ཏེ་ལོ་མཇུག་མཐའ་མཇུག་ལུ་ཏེ་ད་ང་བཅས་ར་ཏེ་ང་བཅས་མཉམ་རོགས་འདི་ཚུ་གིས་ཏེ་ང་བཅས་ར་དགེ་སློང་བགྲེས་པོའི་གི་སྡེ་ཚན་ཅིག་བདེ་སྲུང་བཙུགས་ནི་ཟེར་འབདཝ་ལས་བརྟེན་ཏེ་ཨ་ནཱ་ཏེ་ཨ་ནི་སྒང་ལས་སྤྲོ་བ་སྐྱེས་སྐྱེསཔ་ཨིན་ཟེར་ཞུ་དོ་ལགས། བདེ་སྲུང་མཉམ་རོགས་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་མཇལ་ཚུགསཔ་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ང་ར་གི་སེམས་ལས་འདི་ཏེ་གནམ་མེད་ས་མེད་དགའ་བ་ཅིག་བྱུང་ཡི་ཟེར་ཞུ་དོ་ལགས། དེ་མ་ཚད་ད་རུང་ང་བཅས་ར་གི་སྤྱི་གཙོ་བོའི་ཉིན་དང་ཏེ་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་རྣམ་གཉིས་ཏེ་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་དོ་ལགས། བེཆ་མེཊ་འདི་ཚུ་མ་ཕྱད་དེ་ར་འབད་རུང་ཕྱད་ནི་གི་གོ་སྐབས་ཐོབ་སྦེ་ཏེ་རང་གི་ཆ་རོགས་འདི་ཚུ་ཐག་རིང་ས་ཚུ་ག་དེ་སྦེ་འབད་དོ་ག་དང་རང་གི་ཌིའུ་ཊི་ག་དེ་སྦེ་འབད་དོ་ག་ཁོང་གི་ཨ་ནི་རྫོང་ཁག་ནང་ལུ་བདེ་སྲུངཔ་ཚུ་ག་དེ་སྦེ་ཌིའུ་ཊི་ག་དེ་ག་དེ་འབད་དོ་ག་ཁོང་གིས་ང་བཅས་ལུ་ཨ་ནི་སྦེ་ཤེར་འབདཝ་ད་རང་ཡང་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རིས་ཀྱི་རེ་ཛིང་ཌེ་ནང་ལུ་ཏེ་ཨ་ནི་སྦེ་བཅའ་མར་གཏོགས་ནི་གོ་སྐབས་ཅིག་ཐོབ་སྟེ་ང་ར་ར་ཏེ་ནཱ་ལུ་ཏེ་ཚུ་ཞུ་ནི་གི་གོ་སྐབས་ཅིག་ཐོབ་སྦེ་ང་ར་སེམས་དགའ་ཡི་ཟེར་ཞུ་དོ་ལགས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་བཙུན་མཆོག་གིས་གཟའ་སྤེནམ་གི་ཚེ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་ཊར་ཀི་དང་སི་རི་ཡ་ལུ་ས་ཡོམ་ཤུགས་ཅན་ཅིག་རྐྱབ་སྟེ་ཤི་རྐྱེན་བྱུང་མི་ཚུ་གི་དོན་ལུ་དཀར་མེ་སྟོང་མཆོད་ཕུལ་གནང་ནུག། ཏེ་མི་དབང་རྒྱལ་བཙུན་མཆོག་དང་གཅིག་ཁར་བློན་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་དེ་ལས་འབྲུག་ལུ་ཡོད་པའི་རྒྱལ་སྤྱིའི་སྐུ་ཚབ་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ད་རེས་ཀྱི་བདུན་ཕྲག་ནང་ལུ་ས་ཡོམ་རྐྱབ་མི་དེ་གིས་མི་སྟོང་ཕྲག་21ལྷགཔ་ཅིག་ལུ་ཤི་རྐྱེན་དང་ས་ཡ་ལས་བཅད་མི་ཚུ་ལུ་སྡོད་ཁྱིམ་ཚུ་མེདཔ་བཏང་སྟེ་ཡོདཔ་ལས་ས་གོ་གཞན་ཁར་སྤོ་དགོཔ་ཐོན་ནུག། གཞུང་གིས་སློབ་རིམ་12པ་མཐར་འཁྱོལ་མི་ཚུ་ལུ་སྒེར་གྱི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་དཔོན་དང་སྨན་གཡོགམ་གྱི་སློབ་གཉེར་གྲོགས་རམ་གྱི་རྒྱབ་སྐྱོར་ཡར་སེང་འབད་ནི་གི་དོན་ལས་ཐབས་ལམ་ཚུ་བལྟ་བའི་བསྒང་ར་འདུག། དེ་ཡང་བློན་ཆེན་གྱིས་ཉིནམ་དག་པ་ཅིག་གི་ཧེ་མ་སྤུ་ན་ཁ་ལུ་བརྡ་བརྒྱུདཔ་ཚུ་དང་གཅིག་ཁར་ཕྱད་པའི་སྐབས་ལུ་གསུངས་ཡོདཔ་ཨིན། ཏེ་བློན་ཆེན་གྱིས་འབད་བ་ཅིན་ཧེ་མ་གི་སློབ་སྦྱོང་ཚུ་གཡོག་གི་གོ་སྐབས་ཚུ་དང་ཆ་མ་མཐུན་ནི་དེ་གིས་བསྒྱུར་བཅོས་འབད་དགོཔ་དེ་ཁག་ཆེ་ཡི་ཟེར་ཨིན་མས། ཏེ་ད་རུང་བློན་ཆེན་གྱིས་གསུངས་མི་ནང་ལུ་དེ་སྦེ་ཧ་ཏོ་མ་བསྒྱུར་བཅོས་འབད་མི་དེ་གིས་ནང་རིག་གི་ཆོས་ཚན་ལྷབ་ཚར་ཏེ་ཡོད་མི་དང་ལྷབ་པའི་བསྒང་ཡོད་མི་གི་སློབ་ཕྲུག་ཚུ་ལུ་ཐོ་ཕོག་སྟེ་ཡོདཔ་ལས་ཁོང་ལུ་ཆ་རོགས་འབད་ནི་དེ་གཞུང་གི་འགན་ཁུར་ཨིན་ཟེར་གསུངས་ཡོདཔ་ཨིན། དེ་འབད་ནི་དེ་གིས་གཞུང་གི་ཁ་ཐུག་ལས་གཡོག་གི་གོ་སྐབས་དང་འཁྲིལ་ཏེ་སློབ་དཔོན་དང་སྨན་གཡོགམ་གྱི་སློབ་སྦྱོང་ཚུ་ནང་ལུ་ཨ་ལུ་མང་སུ་ལེན་ནི་གི་འཆར་གཞི་བརྩམ་མི་བསྒང་ར་འདུག། ཧེ་མ་འབད་བ་ཅིན་སློབ་རིམ་12པའི་ནང་ལས་ནང་རིག་གི་དཔེ་ཆ་ལྟ་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ལྔ་ནང་ལུ་དཔེ་ཆ་འཕྲོ་མཐུད་ལྷབ་ནི་གི་གདམ་ཁ་ཡོདཔ་ཨིན་མས། ཨིན་རུང་དུས་ཅི་ལས་ཁོང་སློབ་ཕྲུག་ཚུ་གིས་མཐོ་རིམ་སློབ་གྲྭ་གསུམ་ནང་ལས་བརྒལ་གོ་སྐབས་མེདཔ་ཨིན་མས། དེ་ཡང་ཤེས་རབ་རྩེ་མཐོ་རིམ་སློབ་གྲྭ་གིས་ནང་རིག་གི་སློབ་སྦྱོང་ཁག་ལྔ་བཞག་སྟེ་དཔལ་འབྱོར་དང་སྲིད་དོན་ཚན་རིག་ཌི་ཇི་ཊལ་བརྒྱུད་འབྲེལ་དང་ལས་འགུལ་འཛིན་སྐྱོང་ཚན་རིག་གནས་སྡུད་ཀྱི་གཙུག་ལག་གཞི་རིམ་གྱི་སློབ་སྦྱོང་གསརཔ་ཚུ་བྱིནམ་ཨིན་མས། དེ་བཟུམ་སྦེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གིས་ཡང་དུས་ཅི་ལས་ནང་རིག་ནང་དཔེ་ཆ་ལྟ་མི་སློབ་ཕྲུག་ཚུ་མི་ལེན་ནི་སྦེ་ཨིན་མས། ད་རུང་བློན་ཆེན་གྱིས་གསུངས་མི་ནང་ལུ་གཞུང་གི་ཁ་ཐུག་ལས་སློབ་རིམ་11པ་དང་12པ་ནང་ལུ་ནང་རིག་གི་ཆོས་ཚན་ལྷབ་མི་གི་གྱངས་ཁ་དེ་མར་ཕབ་འབད་ནི་གི་ནང་ལུ་བལྟ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་ལུ་འགོ་དང་པ་ཀོག་ལི་ཡར་ཨིམ་པི་ལཱནཊ་ཟེར་རྣམ་ཅོག་མ་གོ་མི་ཚུ་ལུ་གཤག་བཅོས་འབད་དེ་རྣམ་ཅོག་གོ་ཚུགས་པའི་འཕྲུལ་ཆས་བཙུགས་ནི་དེ་གཟའ་ལྷགཔ་ལུ་འགོ་འདྲེན་འཐབ་ནུག། ཏེ་གཤག་བཅོས་དེ་གི་དོན་ལུ་མི་20དེ་ཅིག་གིས་ཐོ་བཀོད་འབད་ས་ལས་མི་གསུམ་གཤག་བཅོས་འབད་ནི་སྦེ་གདམ་ཁ་རྐྱབ་ཡོདཔ་ཨིན་མས། ཀོག་ལི་ཡར་ཨིམ་པི་ལཱནཊ་ཟེར་མི་གཤག་བཅོས་དེ་ཡང་འཇར་མ་ནི་ལས་དྲུང་འཚོ་གཉིས་དང་འབྲུག་པའི་དྲུང་འཚོ་གཅིག་བརྩིས་ཏེ་གསོ་བའི་ལཱ་འབད་མི་སྡེ་ཚན་གཅིག་གིས་འབད་ནུག། ཏེ་སྡེ་ཚན་དེ་གིས་གཤག་བཅོས་རེ་རེ་འབད་ཚར་ཚར་དུས་ཡུན་ཆུ་ཚོད་3དེ་རེ་འགོར་ཡོདཔ་ཨིན་མས། Lucky to be among the three people selected for the གཤག་བཅོས་ཀྱི་དོན་ལུ་མི་གསུམ་གདམ་ཁ་རྐྱབ་མི་གི་གྲངས་སུ་ང་ར་ཡང་ཚུད་ཡོདཔ་ལས་ཁ་རྗེ་བཟང་ཡི། ད་ལས་ཕར་ང་རའི་མི་ཚེ་འདི་ལེགས་ཤོམ་སྦེ་སྐྱོང་ནིའི་དོན་ལུ་གོ་སྐབས་གནང་དོ་བཟུམ་ཅིག་ཨིན་མས། དེ་ལུ་སྨན་ཁང་དང་དྲུང་འཚོ་ཚུ་ལུ་བཀའ་དྲིན་དགའ་ཚོར་སྦོམ་ཡོད། The hospital and the doctors making this possible. དེ་ལས་སློབ་རིམ་12ཀྱི་ཚོད་འཛིན་རྐྱབ་རུང་ད་ལུ་རྣམ་ཅོ་མ་གོ་ཡར་སོ་ཟེར་ཞུ་ནི་ཨིན་ལགས། དེ་ཡང་རྣམ་ཅོ་མ་གོ་འགྱོ་བའི་ལོ་གཉིས་དེ་ཅིག་ཨིན་ཟེར་ཞུ་ནི་ཨིན་ལགས། རྒྱལ་ཡོངས་གཙོ་བསྟེན་སྨན་ཁང་གི་རྣམ་ཅོ་དང་ལྷ་པ་དེ་ལས་དཀྱུས་མའི་གཤག་བཅོས་ལས་ཁུངས་ཀྱི་འགོ་འཛིན་གྱིས་སླབ་མིའི་ནང་ཀོག་ལི་ཡར་ཨིམ་པི་ལཱནཊ་གི་གཤག་བཅོས་དེ་ཡང་སྐྱེ་བའི་སྒང་ལས་རྣམ་ཅོ་མ་གོ་མི་དང་ཤུལ་ལས་རྣམ་ཅོ་མ་གོ་སྦེ་ཐོན་མི་ཚུ་ལུ་འགོ་འདྲེན་འཐབ་དོ་ཟེར་བཤད་ཅི། ཨིན་རུང་ཁོ་གིས་སླབ་མིའི་ནང་གཤག་བཅོས་ཚུ་མཐར་འཁྱོལ་ནི་གི་དོན་ལུ་ནདཔ་གི་གནས་སྟངས་དང་བསྟུན་དུས་ཚོད་མ་ཆིབས་ཅིག་ལས་འབད་དགོ་ཟེར་ཨིན་མས། ག་ར་ཨིན་རུང་ད་སྔོན་མ་ཚར་གཅིག་ལེགས་ཤོམ་སྦེ་རྣམ་ཅོ་གོ་ཨ་རྟག་ཧ་ལུ་སྡོད། ཏེ་འགྲིག་གི་འགྲིག་གི་དོ་ནད་གཞི་གིས་འབད་རུང་ད་ད་རུང་རྒྱུ་མཚན་སོ་སོ་ལས་བརྟེན་ཏེ་གིས་འབད་རུང་ད་རྣམ་ཅོ་མ་གོ་འགྱོ་ཞིན་ན་ཏེ་དེ་ལས་རྣམ་ཅོ་མ་གོ་ཞིན་ན་དེ་ལས་བློ་ལ་མ་ཚུདཔ་དེ་ལས་རྩ་འགེངས་བཟུམ་སྦེ་སྡོད་པས། ད་ཨ་ནི་ཚུ་ལུ་ཏེ་ང་བཅས་ཀོག་ལི་ཡར་ཨིམ་པི་ལཱནཊ་རྐྱབ་སྦེ་ཏེ་ཨ་རྟག་ཧ་ལུ་རྣམ་ཅོ་གོ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་སྐྱེ་བའི་སྒང་ལས་རྣམ་ཅོ་མ་གོ་མི་ཨིན་པ་ཅིན་ལོ་གཅིག་གི་ནང་འཁོད་གཤག་བཅོས་འབད་ཚུགས་པ་ཅིན་ལེགས་ཤོམ་ཨིན་ཟེར་བཤད་ཅི། དེ་དང་གཅིག་ཁར་གཤག་བཅོས་འབད་དེ་ཡོད་མི་ནདཔ་གསུམ་གྱིས་ཉུང་ཤོས་ཟླཝ་གསུམ་དེ་ཅིག་གི་རིང་བསྐྱར་གསོའི་ལས་རིམ་ཚུ་ནང་གྲལ་ཁར་གཏོགས་དགོ་ནི་ཨིནམ་ད་དེ་ཁར་ཁོང་ཆ་ཁྱབ་ལུ་བློ་སླབ་ནི་དང་ཉན་ནི་གི་སྨན་བཅོས་ཚུ་འབད་ནི་ཨིན་མས། ཀོག་ལི་ཡར་ཨིམ་པི་ལཱནཊ་གི་ཏེ་གཤག་བཅོས་འདི་འབད་ཞིནམ་ལས་སྦེ་ད་གཤག་བཅོས་ད་རིས་འབད་ནངས་པ་རྣམ་ཅོ་གོ་བ་དེ་སྦེ་མིན་འདུག་ལགས། ད་རྣམ་ཅོ་ནང་ན་ལུ་མེ་ཤིན་འདི་བཙུགས་ཞིནམ་ལས་ཏེ་དེ་ལས་ནང་ན་གི་རྨ་འདི་དྲག་དྲག་ང་བཅས་ཀྱིས་མེ་ཤིན་འདི་ཨོན་མ་འབད་བར་བཞག་ལགས། ཏེ་ནང་ན་གི་རྨ་འདི་ཡོདཔ་ཅིག་བདུན་ཕྲག་གཉིས་དང་གསུམ་གྱི་བར་ན་རྨ་དྲག་ཞིནམ་ལས་ཏེ་ནཱ་ལས་མེ་ཤིན་འདི་ཨོན་འབད་དགོ་ལགས། ཨ་ནི་སུꯋིཆ་ཨོན་ཟེར་སླབ་ཨིན་ལགས། སོ་ཨ་ནི་འབད་ཞིནམ་ལས་སྦེ་ཏེ་དེ་ལས་ནཱ་ལས་ཕར་ད་རུང་ ད་གཤག་བཅོས་འདི་རྫོགས་སོཔ་སྨོ། དེ་འབདཝ་ད་སྨན་བཅོས་སོ་སོ་འཛག་སེ་འབད་དགོཔ་ཡོད་ལགས། ང་བཅས་ཨིང་སྐད་ནང་འབད་བ་ཅིན་ད་རི་ཧེ་བི་ལི་ཊེ་ཤཱན་ཟེར་སླབ་མས། རྣམ་ཅོ་གོ་ཚུགས་པའི་འཕྲུལ་ཆས་གཅིག་གི་གོང་ཚད་འདི་དངུལ་ཀྲམ་འབུམ་བརྒྱད་དེ་ཅིག་གི་རྩིས་ཨིན་མས། ཏེ་ནདཔ་གསུམ་ལུ་གཤག་བཅོས་འབད་དེ་འཕྲུལ་ཆས་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་ཕྱེད་དང་གསུམ་གནས་མི་དེ་ཡང་ཨོསི་ཊྲི་ཡན་གྱི་ལས་སྡེ་མེ་ཌེལ་ཨིམ་པ་ལཱནཊ་ཀམ་པ་ནི་གིས་གྲོགས་རམ་འབད་ཡོདཔ་ཨིན་མས། ཤུལ་མའི་གཤག་བཅོས་ལས་རིམ་དེ་སྤྱི་ཟླ་དགུ་པའི་ནང་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་ལེགས་སྒྲོལ་མ་གིས་སྙན་ཞུ་ཕུལཝ་ཨིན། མི་ཚུ་གིས་ད་ལས་ཕར་ཐིམ་ཕུག་དང་རྒྱལ་ཁབ་ནང་འཁོད་ཀྱི་ས་གནས་ཚུ་ནང་ལས་ཕར་ཁང་གླ་རིན་ཏོག་ཏོ་འབད་མི་ཁྱིམ་ཚུ་ནང་ལུ་སྡོད་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དུས་ཅི་སྤྱི་ཟླ་བཞི་པའི་ནང་ལས་གཞུང་གི་སྡོད་ཁྱིམ་ཚུ་ནང་ལུ་མི་ག་ར་ཨིན་རུང་སྡོད་བཅུག་ནི་སྦེ་ཡོད་མི་ལུ་བརྟེན་ཏེ་ཨིན་མས། ཏེ་ད་ལྟོ་ཚུན་ཚོད་གཞུང་གི་སྡོད་ཁྱིམ་ཚུ་ནང་ལུ་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་སྟེ་ཡོདཔ་ཨིན། དེ་དང་གཅིག་ཁར་ལས་འཛིན་དེ་གིས་ལོ་10ལྷགཔ་ཅིག་གི་རྒྱབ་ལས་ད་རེས་འགོ་དང་པ་ཁང་གླ་ཚུ་ཡང་བསྐྱར་ཞིབ་འབད་ཡོདཔ་ཨིན་མས། ཁང་གླ་རིན་ཏོག་ཏོ་འབད་མི་སྡོད་ཁྱིམ་ཚུ་ཡང་འོང་འབབ་ཉུང་སུ་འབད་མི་ཚུ་ལུ་དགོཔ་ཐོན་ཏེ་ཡོདཔ་ཨིན་མས། མ་གཞི་གཞུང་གིས་རྒྱལ་ཁབ་ནང་འཁོད་ལུ་ཁང་གླ་རིན་ཏོག་ཏོ་འབད་མི་ཁྱིམ་ཚུ་རྐྱབ་སྟེ་ཡོད་རུང་དེ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་དོ་ཡོདཔ་ཨིན་མས། ཨིན་རུང་ད་རེས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ལེགས་བསྒྱུར་འབད་མི་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་སྒེར་སྡེ་ལཱ་འབད་མི་ཚུ་ལུ་ཡང་ཐོབ་ལམ་ཡོདཔ་ཨིན་མས། ཏེ་སྡོད་ཁྱིམ་ཚུ་ཡང་ནང་མི་བཟའ་ཚང་གི་འོང་འབབ་དང་འཁྲིལ་ཏེ་བྱིན་ནི་གི་ལས་རིམ་འདུག། ད་རིམ་བཞིན་དུ་གི་ཁོང་གི་དངུལ་ཕོགས་འདི་ག་དེམ་ཅིག་ཐོབ་ཨིན་ན་འོང་འབབ་ག་དེམ་ཅིག་ཡོདཔ་ཨིན་ན་ད་ཨ་ནི་གུ་གཞི་བཞག་ནི་སྦེ་ཨིན། དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ཨམ་སྲུ་དང་རྨགཔ་གཉིས་ཆ་ར་གིས་ཁོང་གཉིས་ཆ་ར་ལཱ་འབད་དོ་འབདཝ་འདྲཝ་ཅིག་འབད་བ་ཅིན་ཁོང་གཉིས་ཀྱི་ཟླཝ་གཅིག་གི་འོང་འབབ་འདི་ག་དེམ་ཅིག་འདུག་ག་ཨ་ནི་རྩིས་ཁྲ་འདི་སྟོན་ཞིནམ་ལས་ཨ་ནི་དང་བསྟུན་མི་གི་ཏེ་ཁོང་ལུ་ཁྱིམ་འདི་ཏེ་ག་དེ་དབྱེ་རིམ་ག་ཅི་ནང་ཕོགཔ་ཨིན་ན་ཨ་ནི་འཁྲིལ་ཏེ་ང་བཅས་ཁོང་ལུ་སྤྲོད་ནི་གི་ཏེ་ལས་རིམ་འདི་ཨ་ནི་སྦེ་ཡོད་ཞུ་ནི་སྦེ་ཨིན་ལགས། གཞུང་གི་སྡོད་ཁྱིམ་ཚུ་ནང་མི་ཚུ་མཐོ་ཤོས་ར་ལོ་10གྱི་རིང་སྡོད་བཅུག་ནི་ཨིནམ་ད་ད་རེས་ལས་འཛིན་འདི་གིས་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་ནི་གི་ལམ་ལུགས་འདི་བཟོ་བའི་བསྒང་ར་ཡོདཔ་ཨིན་མས། ཏེ་ཡོངས་འབྲེལ་ལམ་ལུགས་འདི་ཡང་དུས་ཅི་སྤྱི་ཟླ་བཞི་པའི་ནང་ལས་ལག་ལེན་འཐབ་ཚུགས་པའི་རེ་བ་འདུག། དེ་དང་གཅིག་ཁར་ད་རེས་ལས་འཛིན་འདི་གིས་ཁང་གླ་བསྐྱར་ཞིབ་འབད་མི་འདི་ཡང་གཞུང་གི་སྡོད་ཁྱིམ་ཚུ་ཡུན་བརྟན་སྦེ་བཞག་ཐབས་ལུ་དམིགས་ཏེ་ཨིན་མས། ཏེ་ད་ལྟོ་ཚུན་ཚོད་ཁང་གླ་ཚུ་ཡང་དངུལ་རྩིས་ལྷན་ཁག་གིས་ཚད་གཞི་བཟོ་ཡོད་མི་དང་འཁྲིལ་ཏེ་ལེན་དོ་ཡོདཔ་ད་དེ་ཡང་ཁྱིམ་རྐྱབ་པའི་སྐབས་ཀྱི་འགྲོ་སོང་ལུ་གཞི་བཞག་སྟེ་མེན་པར་ཁང་མིག་གི་སྦོམ་ཆུང་དང་འཁྲིལ་ཏེ་ཨིན་མས། བེངཀ་འདི་ཚུ་ལས་ཏེ་ལོན་ལེན་ཏེ་གི་སྦེ་རྐྱབ་པའི་གི་ཁྱིམ་འདི་ཚུ་ཡོད་པས། ཏེ་ཨ་ནི་འདི་ཚུ་བལྟ་སྟེ་འབད་བ་ཅིན་ད་ལྟོ་ང་བཅས་ཁང་གླ་བཀལ་མི་འདི་གུ་ཏེ་ཕར་ལོན་ད་ང་བཅས་བཏབ་ནི་འདི་གུ་ཏེ་སྐྱིན་འགྲུལ་ལེན་མི་འདི་ལུ་བདའ་མི་ཟུན་པས་ཟེར་ཞུ་ནི་ཨིན་ལགས། ཨིན་ཏེ་ར་འབད་རུང་ར་མང་ཤོས་ཅིག་གིས་ར་ཁང་གླ་སེང་ད་ནུག་ཟེརཝ་ད་ལུ་རྣམ་རྟོག་ལངམ་མས། རྣམ་རྟོག་འདི་ལང་དགོཔ་ཅིག་མེད་ཨ་ནཱ་ལུ་ལགས། ང་བཅས་ཀྱིས་ད་ལྟོ་མར་ལུ་ད་སྒེར་སྡེ་གི་ཁང་གླ་འདི་བལྟ་སྟེ་འབད་བ་ཅིན་ང་བཅས་ཀྱིས་ད་ལྟོ་ཁང་གླ་སེང་མི་འདི་ལེ་ཤ་གིས་ར་ཏེ་ཉུང་ཟེར་ཞུ་ནི་ཨིན་ལགས། ལེགས་བསྒྱུར་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་མེན་པར་མི་ག་ཨིན་རུང་སྡོད་བཅུག་ནི་སྦེ་ཡོདཔ་ལས་མི་ཚུ་སེམས་དགའ་སྟེ་འདུག། སེ་ལ་རི་འབད་བ་ཅིན་11,000ཐོབ་ལགས། ཏེ་ཨ་ནི་6.5ཁྱིམ་རེནཊ་བཏབ་ཨ་ནི་བཟུམ་ལས་སོ་སོ་འདི་ཚུ་གི་ཏི་རུ་ལྷག་ཅིག་ལུས་མི་གིས་ཁྱིམ་རེནཊ་འབད་ནི་གི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཏེ་གཞུང་གི་ཁྱིམ་ཁང་གླ་ཁེ་ཏོག་ཏོ་སྦེ་གནང་པ་ཅིན་ཏེ་ཕེ་མི་ལི་འདི་ཚུ་ལས་ཆ་རོགས་འབད་ཚུགས་ནི་མས། རང་གི་དོན་ལས་ཨ་ཙི་ཙི་ཤོ་པིང་འདི་ཚུ་རྐྱབ་ཨ་ནི་བཟུམ་འབད་ཚུགས་ནི་མས་ལགས། ད་ལས་ཕར་འདི་ཏེ་གཞུང་གིས་རུང་སྒེར་དང་ཏེ་ང་བཅས་ལས་འཛིན་ནང་ཕྱག་ལཱ་གནང་མི་འདི་ཚུ་ལུ་གནང་ནི་ཟེར་ཨ་ནི་གཞུང་གིས་ཨ་ནི་བཟུམ་གོ་སྐབས་གནང་མི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་བཟུམ་སྦེ་རུང་ལཱ་ཆུང་ཀུ་འབད་མི་ལགས། འོང་འབབ་ཆུང་ཀུ་ཨིན་མི་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཏེ་ང་བཟུམ་མེན་པར་ཏེ་རུང་སྒེར་ནང་ལཱ་འབད་མི་རུང་པ་རའི་ཝེཊ་ནང་ལཱ་འབད་མི་འདི་ཚུ་རུང་ལ་ལུ་རུང་གོ་ས་སྦོམ་འབད་རུང་ཏོ་ལོབ་ཆུང་ཀུ་ཟ་མི་འདུག་པ་ཏེ་ལགས། ཏོ་ལོབ་ཆུང་ཀུ་ཟ་མི་འདུག། ཏེ་ཁོང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་ཧའུ་སིང་ཀོ་ལོ་ནི་འདི་ད་ག་ར་ལུ་གོ་སྐབས་ཐོབ་འགྱོ་འབད་བ་ཅིན་འདི་ཏེ་ག་ར་ལུ་ཕན་ཐོགས་ནི་བཟུམ་ཅིག་འདུག། དེ་ལས་རུང་ལོ་ཨིན་ཀམ་འདི་ཚུ་ཡོད་མི་འདི་ཚུ་ལུ་ཡང་ཕན་ཐོགས་མས་ལགས་མས། དེ་ལས་ང་བཅས་ད་སེ་བིང་འདི་ཚུ་ཡང་འབད་ཚུགས་ནི་མས་ལགས། ཏེ་ད་ལྟོ་འབད་བ་ཅིན་འདི་ད་ང་བཅས་ཧའུས་རེནཊ་འདི་ཚུ་ཨ་ཙི་ཙི་གནམ་མེད་ས་མེད་ཨ་ནི་གནམ་མེད་ས་མེད་ཧའི་འདུག་སྨོ་ལགས་ང་བཅས་ནཱ་ཐིམ་ཕུག་ནང་འདི། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དབང་འདུས་ཕོ་བྲང་དང་བུམ་ཐང་དེ་ལས་ཧཱ་རྫོང་ཁག་ནང་མ་གཏོགས་རྒྱལ་ཁབ་ནང་འཁོད་ལུ་སྡོད་ཁྱིམ་600ལྷགཔ་ཅིག་རྐྱབ་སྟེ་ཡོདཔ་ཨིན་མས། ཏེ་ལས་འཛིན་འདི་གིས་ཐིམ་ཕུག་དང་ཕུན་ཚོགས་གླིང་བསམ་རྩེ་དང་བཀྲ་ཤིས་གཡང་རྩེ་དེ་ལས་ངང་ལམ་ལུ་ཁང་མིག་སྟོང་ཕྲག་ལྷགཔ་ཅིག་འབད་མི་སྡོད་ཁྱིམ་100ལྷགཔ་ཅིག་རྐྱབ་ནི་གི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དྲང་ཁྲིམས་ལྷན་སྡེ་འདི་འབྲུག་གི་ཞི་གཡོག་ལེགས་བཅོས་ཀྱི་བཅའ་ཁྲིམས་2021སྙིང་ཅན་མ་དང་འཁྲིལ་ཏེ་ད་རེས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་སྦེ་བཟོ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དྲང་ཁྲིམས་ལྷན་སྡེ་ནང་ལུ་ཕྱག་ཞུ་བའི་བསྒང་ཡོད་མི་ཞི་གཡོགཔ་400ཡོད་ས་ལས་ཁོང་དག་པ་ཅིག་རྐྱངམ་ཅིག་གིས་ཞི་གཡོགཔ་ནང་ར་ཕྱག་ཞུ་ནི་གི་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཧེ་མའི་ཟླཝ་ལྔ་གི་ནང་འཁོད་ཚོང་རྐྱབ་མི་སྟོང་ཕྲག་12ལྷགཔ་ཅིག་གིས་དངུལ་ཁང་བཞི་དང་གཅིག་ཁར་སི་ཌི་གི་རྩིས་ཁྲ་ཚུ་ཕྱེ་སྟེ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་བརྒྱད་པའི་ནང་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཚོང་ལཱ་ཆུང་བ་དང་བར་མ་དེ་ལས་མི་སྡེ་ལས་ཚོགས་ཚུ་བརྩིས་ཏེ་ཚོང་ལཱ་ཆེ་བ་ག་ར་གིས་སི་ཌི་གི་རྩིས་ཁྲ་ཕྱེ་དགོ་པའི་གསལ་བསྒྲགས་སྤེལ་ཡོདཔ་ཨིན། དེ་ཡང་ཚོང་ལཱ་འབད་མི་ཚུ་གིས་ཁོང་རའི་འོང་འབབ་ཀྱི་ཁྲལ་ཚུ་ཆད་ལུས་མེད་པར་བཏབ་ཚུགསཔ་སྦེ་བཟོ་ཐབས་ལུ་ཨིན་མས། ད་རུང་ལས་ཁུངས་དེ་གིས་དེ་སྦེ་རྩིས་ཁྲ་ཕྱེ་མ་ཚུགས་པ་ཅིན་ཉེས་བྱ་དངུལ་ཀྲམ་5000 ཡང་བཀལ་ནི་ཨིན་ཟེར་གསལ་བསྒྲགས་འབད་ཡི། ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་ཕྱེ་མི་མཐོ་ཤོས་ར་འབྲུག་གི་དངུལ་ཁང་ནང་ཐོན་ནུག། གསལ་བསྒྲགས་དེ་འབད་བའི་ཤུལ་འབྲུག་གི་དངུལ་ཁང་ནང་ན་ཧིང་སྤྱི་ཟླ་12པ་ཚུན་ཚོད་སི་ཌི་གི་རྩིས་ཁྲ་ཕྱེ་མི་10000 ཐོན་ནུག། ཏེ་གསལ་བསྒྲགས་དེ་མ་འབད་བའི་ཧེ་མ་དངུལ་ཁང་དེ་ནང་སི་ཌི་གི་རྩིས་ཁྲ་ཕྱེ་མི་25000 ཡོདཔ་ཨིན་མས། དེ་བཟུམ་སྦེ་ཊི་དངུལ་ཁང་ནང་སི་ཌི་གི་རྩིས་ཁྲ་ཕྱེ་མི་1500 ལྷགཔ་ཅིག་འོང་ཡོདཔ་ད་གསལ་བསྒྲགས་མ་འབད་བའི་ཧེ་མ་སི་ཌི་གི་རྩིས་ཁྲ་ཡོད་མི་10000 མ་ལངམ་ཅིག་སྡོད་ནུག། དེ་ལས་འབྲུག་གོང་འཕེལ་དངུལ་ཁང་ནང་མི་300 མ་ལངམ་ཅིག་གིས་སི་ཌི་གི་རྩིས་ཁྲ་ཕྱེ་ཡོདཔ་ད་དེ་གི་ཧེ་མ་འབད་བ་ཅིན་སི་ཌི་གི་རྩིས་ཁྲ་ཡོད་མི་4200 ལྷགཔ་ཅིག་ཡོདཔ་ཨིན་མས། འབྲུག་པི་ཨེན་བི་དངུལ་ཁང་ནང་སི་ཌི་གི་རྩིས་ཁྲ་ཕྱེ་མི་500 ལྷགཔ་ཅིག་ཐོ་བཀོད་འབད་ཡོདཔ་ད་འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་མ་འབད་བའི་ཧེ་མ་སི་ཌི་གི་རྩིས་ཁྲ་ཕྱེ་མི་4300 ལྷགཔ་ཅིག་ཡོདཔ་ཨིན་མས། ཏེ་འབྲུག་རྒྱལ་ཡོངས་དངུལ་ཁང་གིས་ཁོང་རའི་དམིགས་གཏད་སྒྲུབ་ནིའི་དོན་ལུ་ལཱ་ཚུ་ལེགས་ཤོམ་སྦེ་འགྱོ་དོ་ཟེར་ཞིནམ་ལས་ཁོང་གི་གནས་སྡུད་ཚུ་ང་བཅས་རྒྱང་བསྒྲགས་ལུ་བྱིན་མ་བཏུབ་ཨིན། ད་རེས་འབྲུག་རྒྱལ་ཡོངས་དངུལ་ཁང་མ་བརྩི་བར་དངུལ་ཁང་བཞི་གིས་ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་55000 ལྷགཔ་ཅིག་ཐོ་བཀོད་འབད་ནུག། དེ་དང་གཅིག་ཁར་ལམ་ལུགས་གསརཔ་དེ་ལུ་མ་གནས་མི་ཚོང་པ་ཕུད་རྡོག་གཅིག་ལུ་ཡང་ཉེས་བྱ་ཚུ་མ་བཀལཝ་ཨིན་མས། ཨིན་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་ད་རེས་ཁྲལ་བཏབ་ནིའི་དུས་ཚོད་ཁར་ཞིབ་དཔྱད་དང་ལྟ་རྟོག་འབད་ནི་ཚུ་བཀག་བཞག་སྟེ་ཡོདཔ་ལས་དུས་ཚོད་འདི་ཚངམ་ཅིག་ཞིབ་དཔྱད་དང་ལྟ་རྟོག་ཚུ་ལོག་སྟེ་འཕྲོ་མཐུད་ནི་ལཱ་བཀོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་འཁོད་ལུ་ཚོང་རྐྱབ་མི་62000 ལྷགཔ་ཅིག་ཡོདཔ་ད་སྤྱི་ལོ་ 2021 ལུ་ཁོང་ཆ་ཁྱབ་ཀྱིས་འོང་འབབ་དང་ཅ་དམ་ལས་ཁུངས་ལུ་དངུལ་ཀྲམ་ས་ཡ་ 10 ལྷགཔ་ཅིག་ཁྲལ་སྦེ་བཏབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསྐྱར་ཞིབ་འབད་དེ་ཡོད་པའི་བཙག་འཐུའི་ལམ་སྟོན་དང་འཁྲིལཝ་ད་འདེམས་ངོ་དང་ཡང་ཅིན་སྲིད་དོན་ཚོགས་པ་ཚུ་གིས་འོས་འབབ་མེད་པའི་ཁས་བླངས་ཚུ་སྤེལ་མ་ཆོགཔ་ཨིན་མས། ཏེ་གནད་དོན་དེ་བརྟག་ཞིབ་འབད་ནི་གི་དོན་ལས་ད་རེས་འགོ་དང་པ་རང་དབང་གི་བརྟག་ཞིབ་ཚོགས་ཆུང་ཅིག་གཞི་བཙུགས་འབད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཚོགས་ཆུང་གི་འཐུས་མི་ཚུ་ཡང་ལས་སྡེ་མ་འདྲཝ་ཚུ་ནང་ལས་བཙུགས་འོང་ཟེར་ཨིནམ་ད་ཚོགས་ཆུང་དེ་གིས་ལྷན་ཚོགས་ལུ་སྲིད་དོན་ཚོགས་པ་དང་འདེམས་ངོ་ཚུ་གི་ཁས་བླངས་གསལ་བསྒྲགས་ཚུ་བརྟག་ཞིབ་འབད་དེ་ལམ་སྟོན་ཚུ་འབད་ནི་ནང་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་སྲིད་དོན་ཚོགས་པ་དང་དང་འདོད་ཅན་གྱི་འདེམས་ངོ་ག་ར་རང་དབང་གི་བརྟག་ཞིབ་ཚོགས་ཆུང་གིས་ཞིབ་དཔྱད་ལེགས་ཤོམ་སྦེ་ར་འབད་འོང་ཟེར་ཨིན་མས། ཏེ་ལྷན་ཚོགས་དེ་དང་འཁྲིལཝ་ད་གནད་དོན་དེ་ཡང་ཁོང་གི་ཁ་ཐུག་ལས་ན་ཧིང་སྤྱི་ཟླ་དགུ་པའི་ནང་གསལ་བསྒྲགས་འབད་མི་འབྲུག་གི་བཙག་འཐུའི་སྒྲིག་གཞི་དང་འཁྲིལ་ཏེ་ཨིན་ཟེར་བཤད་ཅི། ལྷན་ཚོགས་དེ་གིས་བཀོད་མི་ནང་ད་རེས་ཚོགས་ཆུང་གི་འཐུས་མི་ཚུ་གདམ་ཁ་རྐྱབ་ནི་གི་དོན་ལས་ལས་སྡེ་ངོས་འཛིན་འབད་ནི་གི་ལཱ་ཚུ་འབད་ཚར་ཡི་ཟེར་ཨིན་མས། We haven't identified the person as such, but ད་རེས་ང་བཅས་ཀྱིས་མི་ངོམ་འདི་ཨིན་ཟེརཝ་ཅིག་གདམ་ཁ་རྐྱབ་སྟེ་མེད་རུང་འབྲེལ་བ་ཡོད་པའི་ལས་སྡེ་ཚུ་ངོས་འཛིན་འབད་ཚར་ཡི། ཏེ་ཁོང་ཆ་ཁྱབ་ཀྱི་ཁྱད་ཆོས་ཚུ་འཚོལ་ཏེ་སྲིད་དོན་ཚོགས་པ་དང་འདེམས་ངོ་ཚུ་གི་ཁས་བླངས་གསལ་བསྒྲགས་འདི་རྒྱལ་ཁབ་ནང་འཁོད་ལུ་འོས་འབབ་ཡོད་མེད་ཚུ་བདེན་དཔྱད་འབད་འོང་། And see whether that is within the parameters of the country. ད་རུང་ཁོ་གིས་སླབ་མི་ནང་ཁས་བླངས་གསལ་བསྒྲགས་ཚུ་འོས་འབབ་ཡོད་མེད་བལྟ་མི་འདི་ཡང་མི་ཚུ་གིས་ནང་འཁོད་འོས་འབབ་མེད་པའི་ཁས་བླངས་ཚུ་འབད་མ་ཆོགཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། For example, foreign policy, foreign relationship, if it is outside the དཔྱེ་འབད་བ་ཅིན་ཕྱི་འབྲེལ་གྱི་སྲིད་བྱུས་དང་མཐུན་ལམ་དེ་ལས་གཞི་བཀོད་ཚུ་ཁས་བླངས་ནང་ཚུད་དེ་ཡོད་པ་ཅིན་ང་བཅས་ཀྱིས་ཨ་ནི་ཁས་བླངས་འདི་སྲིད་དོན་ཚོགས་པ་དང་འདེམས་ངོ་ཚུ་ལུ་བསྐྱར་ཞིབ་འབད་བཅུག་སྟེ་ཁོང་རའི་ཁས་བླངས་གསལ་བསྒྲགས་འདི་འོས་འབབ་ཡོདཔ་སྦེ་བཟོ་ནི། So which then that way, whatever they have, the pledges that they make will be more realistic. ད་རེས་ལྷན་ཚོགས་དེ་གིས་ཚོགས་ཆུང་གི་འཐུས་མིའི་གྱངས་ཁ་གི་ཐད་ཁར་ཐག་མ་བཏོག་པར་འདུག། དེ་བཟུམ་སྦེ་བཙག་འཐུ་ལྷན་ཚོགས་ཀྱིས་ཚོགས་ཆུང་དེ་ནམ་གཞི་བཙུགས་འབད་འོང་ག་དང་གནས་ཡུན་ག་དེམ་ཅིག་ཚུན་ཚོད་ལཱ་འབད་འོང་ག་གི་ཐད་ཁར་བརྡ་དོན་ཚུ་བྱིན་མ་བཏུབ་ཨིན། དེ་དང་གཅིག་ཁར་བཙག་འཐུའི་ལམ་སྟོན་དེ་གིས་སྲིད་དོན་ཚོགས་པ་དང་འདེམས་ངོ་ཚུ་གིས་བཙག་འཐུ་ལྷན་ཚོགས་ལས་གནང་བ་མ་ཐོབ་པའི་ཧེ་མ་ཁོང་རའི་ཁས་བླངས་གསལ་བསྒྲགས་ཚུ་མི་མང་ལུ་གསལ་སྟོན་འབད་མི་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་འགྲེམས་ཐོག་ཚོགས་རྒྱན་བཙུགས་མི་ཚུ་གིས་ཁོང་རའི་ཚོགས་རྒྱན་ཚུ་འདེམས་ངོ་ཚུ་གི་བར་ན་མི་མང་རྩོད་བསྡུར་དེ་འགོ་འདྲེན་འཐབ་ཚར་བའི་ཤུལ་ལུ་རྐྱངམ་ཅིག་བཙུགས་དགོ་པའི་རྒྱབ་སྣོན་འབདཝ་ཨིན་པས། ཏེ་ལྷན་ཚོགས་དེ་གིས་བཀོད་མི་ནང་ཧེ་མ་མི་ཚུ་གིས་འགྲེམས་ཐོག་ཚོགས་རྒྱན་དེ་ཁོང་རའི་ལག་པར་ལྷོདཔ་ཅིག་ར་བཙུགས་དགོཔ་འདྲས་ཟེར་མནོ་དོ་ནུག་ཟེར་བཤད་ཅི། ཨིན་རུང་ལྷན་ཚོགས་དེ་དང་འཁྲིལཝ་ད་མི་ཚུ་གིས་ཁོང་རའི་འགྲེམས་ཐོག་ཚོགས་རྒྱན་ཚུ་བཙུགས་ནི་གི་ཐད་ཁར་དུས་ཚོད་མ་ལང་ལངམ་སྦེ་ར་ཡོད་ཟེར་ཨིན་མས། ཏེ་བཙག་འཐུ་ལྷན་ཚོགས་ཀྱིས་འགྲེམས་ཐོག་ཚོགས་རྒྱན་བཙུགས་ནི་གི་དོན་ལས་དུས་ཚོད་ཟླཝ་གཅིག་དེ་ཅིག་བྱིན་དོ་ཡོདཔ་ཨིན་མས། ཏེ་ང་བཅས་རའི་ཁ་ཐུག་ལས་ རྫོང་ཁག་མཇུག་འདི་མི་མང་རྩོད་བསྡུར་མཇུག་འདི་ད་ནཱ་ལས་ཕར་ཨ་ནཱ་ལས་ང་བཅས་འགྲེམས་སྟོན་ཚོགས་རྒྱན་བཏང་པ་ཅིན་ཕར་འགྲེམས་སྟོན་ཚོགས་རྒྱན་གྱི་གྱངས་ཁ་རྐྱབ་སའི་ས་གོ་ནང་ལྷོད་པའི་གི་དུས་ཡུན་འདི་ལངམ་སྦེ་ར་བཞག་སྟེ་ཡོད་ཟེར། ཨ་ནི་འབད་ཞིནམ་ལས་འདི་ང་བཅས་ར་མི་གི་ཚོར་སྣང་ལུ་ཨིན་པས། ད་རིས་ཐོབ་ཅི་ནངས་པ་བཏང་ད་འབད་འབད་ཏེ་དེ་གི་དུས་ཚོད་ཧེ་མ་ལས་ཕར་ལྷོད་རུང་གནམ་མེད་ས་མེད་གྱངས་ཁ་རྐྱབ་ནི་མེད་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་མི་གིས་དོ་རུང་ཕར་ལྷོད་མི་ཚུགས་འོང་ཟེར་མནོ་སྟེ་ཏེ་ཐུགས་བཞེད་གནང་སྟེ་སྦེ་དེ་སྦེ་གནང་གནངམ་འོང་། ད་ནཱ་ལས་ཕར་འབད་བ་ཅིན་ཏེ་རང་གི་རྫོང་ཁག་གི་འདི་མི་མང་རྩོད་བསྡུར་འདི་ནམ་ཨིན་ན་ཧེ་མ་ལས་ལེགས་ཤོམ་སྦེ་མཁྱེན་མ་ཚུགས་པ་ཅིན་མི་མང་རྩོད་བསྡུར་འདི་མཇུག་བསྡུ་ཅི། ད་རིས་མཇུག་བསྡུ་སྦེ་ཏེ་ཕྱི་རུ་མནོ་བསམ་བཏང་ལེགས་ཤོམ་སྦེ་ཝའི་ཁོ་དྲག་པས་སྨ་རེ་མོ་དྲག་པས་སྨ་རེ་ཟེར་ཏེ་ཐག་བཅད་ཞིནམ་དེའི་ནངས་པ་དྲོ་པ་ར་བཏང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ནད་འབུ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་ཟན་དུམ་གྱི་རིགས་གསརཔ་བརྒྱད་ཐོན་ཏེ་ཡོདཔ་སྦེ་ངོས་འཛིན་འབད་ནུག། ཟན་དུམ་གྱི་རིགས་ཚུ་ཡང་ཚད་ནད་རྩ་མེད་བཏང་ནི་གི་ལས་རིམ་གྱི་དོན་ལུ་ཚད་ནད་ཀྱི་དབྱེ་ཞིབ་དང་ལྟ་རྟོག་ཚུ་འབད་བའི་གི་སྐབས་ལུ་ངོས་འཛིན་བྱུང་ཡོདཔ་ཨིན་མས། དགེ་ལེགས་ཕུག་ལུ་ཡོད་མི་ནད་འབུ་བཀག་ཐབས་དང་ཚད་འཛིན་ལས་འཛིན་གྱིས་ལོ་བཞི་གི་རིང་ཞིབ་འཚོལ་དང་ལྟ་རྟོག་ཚུ་འབད་བའི་སྐབས་ལུ་ཟན་དུམ་གྱི་རིགས་བརྒྱད་ཐོན་ཏེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་ནད་འབུ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་སླབ་མིའི་ནང་ཟན་དུམ་གྱི་རིགས་གསརཔ་བརྒྱད་འདི་འཛམ་གླིང་གི་ཟན་དུམ་གྱི་ཐོ་བཀོད་ནང་ལུ་བཙུགས་ཏེ་ཡོདཔ་ཨིན་མས། ཟན་དུམ་གྱི་ཨ་ནི་ཞིབ་དཔྱད་འབད་དེ་གིས་སྦེ་ཏེ་ཟན་དུམ་གྱི་རིགས་འདི་མ་འདྲཝ་འདི་ཡོད་ཅི། 132 དེ་ཅིག་ང་བཅས་ཀྱི་ནང་ལུ་རེ་ཀོཌ་ང་བཅས་ཀྱི་ནང་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ། དེ་གི་ནང་ལས་འཛམ་གླིང་ནང་ག་ཏེ་ལུ་ཡང་ཁོང་གིས་ད་ལྟོ་ཚུན་ཚོད་ཞིབ་འཚོལ་འབདཝ་ད་མ་ཐོབ་མི་གི་རིགས་འདི་ང་བཅས་ཀྱིས་བརྒྱད་དེ་ཅིག་ང་བཅས་ཀྱིས་ངོས་འཛིན་འབད་དེ། ད་རུང་ཁོ་གིས་སླབ་མིའི་ནང་ཟན་དུམ་ཚུ་གི་སོ་བཏབ་མི་དང་གནས་སྟངས་ཚུ་བལྟ་དགོཔ་ཡོདཔ་ལས་ད་ལྟོ་ཟན་དུམ་འདི་ཚུ་གི་ཉེན་ཁ་ག་དེ་སྦེ་ཡོད་ག་སླབ་མི་ཤེས་ཟེར་བཤད་ཅི། དེ་བཟུམ་སྦེ་གནམ་གཤིས་འགྱུར་བ་ལུ་བརྟེན་ཏེ་ཐོན་ཐོནམ་ཨིན་ན་ཡང་ད་ལྟོ་སླབ་མི་ཤེས་ཟེར་ཨིན་མས། ཏེ་ནད་འབུ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་ཟན་དུམ་གྱི་རིགས་132ཐོ་བཀོད་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། དུས་ཅི་རྒྱ་ནག་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ནང་འབྲུག་མི་ལུས་རྩལཔ་39གི་གྲལ་ཁར་གཏོགས་ནི་ཨིན་མས། ཏེ་གཟའ་མིག་དམར་གྱི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཁོང་ལུས་རྩལཔ་ཆ་ཁྱབ་ཀྱིས་རྩེད་རིགས་ཚུ་གི་དོན་ལས་གྲ་སྒྲིག་ག་དེ་སྦེ་འབད་དོ་ག་དང་རྩེད་རིགས་འགྲན་བསྡུར་འདི་ནང་ལས་རེ་བ་བསྐྱེད་མི་ཚུ་གི་སྐོར་ལས་བསམ་འཆར་ཚུ་བཤད་ནུག། འགྲན་བསྡུར་ཐེངས་19པ་འདི་དུས་ཅི་སྤྱི་ཟླ་9པའི་སྤྱི་ཚེས་28ལས་སྤྱི་ཟླ་10པའི་སྤྱི་ཚེས་8ཚུན་ཚོད་འགོ་འདྲེན་འཐབ་ནི་ཨིན་པས། ཏེ་འབྲུག་པའི་ལུས་རྩལཔ་ཚུ་གིས་ཀ་ར་ཏི་དང་ཇུ་ཌོ་མདའ་རྩེད་དང་མཛོ་ཁལ་རྩལ་རྐྱབ་ནི་དང་ཀྲོབ་མདའ་རྐྱབ་ནི་བརྩིས་ཏེ་རྩེད་རིགས་ཁག་བརྒྱད་ནང་ལུ་གྲལ་ཁར་གཏོགས་ནི་ཨིན་པས། འགྲན་བསྡུར་ནང་ལུ་གྲལ་ཁར་གཏོགས་མི་གཅིག་སྐྱེས་ལོ་29ལང་མི་ཁྲིམས་སྲུང་འགོ་དཔོན་ལིན་ཅུ་ཨིནམ་ད་མོ་གིས་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་ལུ་དོ་འགྲན་འབད་ནི་སྦེ་འདུག། མོ་གིས་ཧེ་མ་ལས་ཊོ་ཀིའོ་ཨོ་ལིམ་པིག་དང་བར་ཛིལ་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་14པའི་ནང་ལུ་ཡང་གྲལ་ཁར་གཏོགས་ནུག། ང་གི་དོན་ལས་འབད་བ་ཅིན་སེ་ཀེནཌ་ཊའིམ་ཨིན་ཟེར་ཞུ་ནི། ཏེ་ཨ་ནི་ཧེ་མ་གི་ཨེ་ཤི་ཡན་གེམ་ནང་ཏེ་གནམ་མེད་ས་མེད་ཅིག་ལེགས་ཤོམ་མ་འགྱོ། ཏེ་ད་ལྟོ་གི་འབད་བ་ཅིན་ཏེ་ཧ་ལམ་ཅིག་པོའིནཊསི་རུ་ད་ཅིག་འདྲན་འདྲ་འགྱོ་སོང་། དེ་གིས་ཧ་ལམ་ཅིག་ཨེགསི་པེག་ཊེ་ཤཱན་འདི་ད་ཊོཔ་ཨེཊ་ནང་ང་བཅས་ཀྱི་ཤུ་ཊིང་གི་འབད་བ་ཅིན་ཏེ་ཊོཔ་ཨེཊ་ནང་ཚུད་དགོ་པས། ཨ་ནི་འབདཝ་ད་ཊོཔ་ཨེཊ་ནང་ལས་འབད་ཏེ་ཕའི་ནཱལ་འདི་མ་པ་ལས་ཊོཔ་ཨེཊ་འབད་ནི་དེ་གིས་ཊོཔ་ཨེཊ་ནང་ལས་འབད་ཤེས་ཟེར་ཞུ་ནི། ཨ་ནི་མེ་ཌལ་འདི་ཚུ་ཐོབ་ནི་གི་ཏེ་ཨ་ནི་ཨེགསི་པེག་ཊེ་ཤཱན་འདི་མངམ་ར་འབད་དོ་ཟེར་ཞུ་ནི། མོ་བཟུམ་སྦེ་དུས་ཅི་གི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་མི་ཅིག་རྟ་མགྲིན་རྡོ་རྗེ་ཨིནམ་ད་ཁོ་གིས་ཡང་ཧེ་མའི་ཨེ་ཤི་ཡའི་རྩེད་འགྲན་ཚུ་ནང་ལུ་ཡང་གྲལ་ཁར་གཏོགས་ནུག། ད་རུང་ཁོ་གིས་ཨེ་ཤི་ཡའི་རྩེད་འགྲན་ནང་ལས་དངུལ་གྱི་རྟགས་མ་གཉིས་ཡང་ཐོབ་ཡོདཔ་ཨིན་མས། ཧེ་མ་དང་མ་འདྲཝ་ཅིག་དུས་ཅི་ག་ཅི་སྦེ་ཨིན་ཟེར་བ་ཅིན་ང་བཅས་ཀྱིས་ན་ཧིང་ལས་ར་ཊིམ་འདི་ཚུ་སེ་ལེག་ཤཱན་འབད་དེ་ལས་ཊོར་ན་མེནཊ་རུ་བི་ཨོ་སི་དང་བཱཕ་གིས་འགོ་འདྲེན་འཐབ་སྟེ་ནེ་ཤ་ནཱལ་ཨི་ཝེནཊ་ཅིག་ཊོར་ན་མེནཊ་འགོ་འདྲེན་འཐབ་སྦེ་ཨ་ནཱ་ལས་ང་བཅས་དྲག་ཤོས་འདི་ཚུ་སེ་ལེཀཊ་འབད་ཞིནམ་ད་ཏེ་པི་རི་པེ་རེ་ཤཱན་གྱི་ཐད་ཁར་འདི་དུས་ཅི་ལེགས་ཤོམ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཁོང་ལུས་རྩལཔ་ཆ་ཁྱབ་ཉིནམ་གཅིག་ནང་ལུ་དུས་ཡུན་ཆུ་ཚོད་5དེ་རེ་སྦྱང་བ་ཚུ་འབད་དོ་ཡོདཔ་ད་དུས་ཅི་གི་རྩེད་འགྲན་ནང་ལས་རྟགས་མ་ཚུ་ཐོབ་ཚུགས་པའི་རེ་བ་ཡོདཔ་ཨིན་མས། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་སོང་ཡི། ལས་རིམ་འདི་ཤུལ་མ་གི་བདུན་ཕྲག་ནང་ཕུལཝ་ད་ཏེ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།